རེས་ང་གིས་ཁྱོད་ཚུ་ལུ་སྲུང་ཅིག་བཏང་ནི་ཨིན། སྲུང་གི་དོན་ཚན་བགོ་བཤའ། ཧེ་མ་གཡུས་ཚན་ཆུང་ཀུ་ཅིག་ནང་དབང་པོ་དང་བཟང་ལ་ཟེར་མི་གཉིས་ཆུང་ཀུའི་སྒང་ལས་ར་ཆ་རོགས་སྦེ་སྡོད་དེ་ཡུན་རིངམོ་སོང་ནུག། ཁོང་གཉིས་གཅིག་གིས་གཅིག་ལུ་གནམ་མེད་ས་མེད་བརྩེ་གདུང་དང་དག་སྣང་བསྐྱེད་དེ་བཟའ་ནི་དང་གྱོན་ནི་ཚུ་ག་ཅི་ཐོབ་རུང་གཅིག་གིས་གཅིག་ལུ་བགོ་བཤའ་རྐྱབ་བཟའ། གྱོན་སྦེ་འཆམ་ཏོག་ཏོ་སྡོད་དོ་ཡོདཔ་ཨིན་པས། ཨིན་རུང་ཚར་གཅིག་འབདཝ་ད་ཁོང་གཉིས་གཡུས་ཚན་གཞན་ཅིག་ཁར་བཤལ་འགྱོ་བའི་ལམ་ཁར་བཟང་ལ་གིས་ཝའི་ལྟོ་ཚང་ང་བཅས་གཉིས་ཀྱིས་ལམ་ཁ་ལས་གསེར་ཀྲམ་གསུམ་ཐོབ་པ་ཅིན་དགའ་ནི་མས་སྨོ། དབང་པོ་ང་བཅས་གཉིས་ལུ་གསེར་ཀྲམ་གསུམ་ཐོབ་པ་ཅིན་དེ་དགའ་ནི་མས། དེ་འབདཝ་ད་བགོ་བཤའ་ག་དེ་སྦེ་རྐྱབ་ནི། བཟང་ལ་བགོ་བཤའ་རྐྱབ་ནི་འདི་འཇམ་ར་འཇམ། དབང་པོ་འདི་ག་དེ་སྦེ། བཟང་ལ་གཅིག་ང་ལུ་གཅིག་ཁྱོད་ལུ་གཅིག་ང་ལུ་འབདཝ་ད་སྟབས་བདེ་ཟེར་སླབ་ད། དབང་པོ་དེ་འབདན་ང་ལུ་གཅིག་དང་ཁྱོད་ལུ་གཉིས་སྦེ་འགྱོ་ནི་ཨིན་པས། འདི་རྩ་ལས་ར་མི་བཏུབ། བཟང་ལ་ང་ལུ་གཉིས་མེན། ཝའི་ང་བཅས་གཉིས་ཆ་ར་ལུ་རེ་རེ་ཨིན། དང་པ་ང་ལུ་གཅིག། གཉིས་པ་ཁྱོད་ལུ་གཅིག། གསུམ་པ་ང་ལུ་གཅིག་འབདཝ་ད་བཏུབ་པས་མེན་ན་ཟེརཝ་ད་དབང་པོ་གི་སེམས་ཁར་མ་བབ་པར་ཕར་སླབ་ཚུར་སླབ་སྦེ་འཐབ་འཛིང་འབད་སྡོད་པའི་བར་ན་རྒས་ཤོས་ཅིག་ལྷོད་དེ། རྒས་ཤོས་ཀྱིས་ཁྱེད་གཉིས་ག་ཅི་གི་སྐོར་ལས་མ་འགྲིག་སྨོ། དབང་པོ་ང་བཅས་གཉིས་གསེར་ཀྲམ་གསུམ་བགོ་བཤའ་རྐྱབ་ནིའི་སྐོར་ལས་ཨིན་ཟེར་སླབ་ནུག། རྒས་ཤོས་དེ་འབདན་གསེར་ཀྲམ་གསུམ་འདི་ནཱ་འབག་ཤོག། ང་གིས་བགོ་བཤའ་རྐྱབ་བྱིན་གེ་ཟེར་སླབ་ད། དབང་པོ་ད་ལྟོ་ནཱ་འདི་ང་བཅས་གཉིས་ལུ་གསེར་ཀྲམ་གསུམ་འདི་ཕར་བཞག། གསེར་ཀྲམ་གཅིག་ཡང་མེད། རྒས་ཤོས་ཏེ་ག་ཅི་འབད་འཐབ་སྨོ། བཟང་ལ་ག་དེམ་ཅིག་སྦེ་ལམ་ཁ་ལས་ཐོབ་པ་ཅིན་བགོ་བཤའ་རྐྱབ་ནིའི་སྐོར་ལས་མ་འགྲིགཔ་ཨིན་ཟེརཝ་ད་རྒས་ཤོས་འདི་ཧ་ལས་ཏེ། རྒས་ཤོས་གསེར་ཀྲམ་ཐོབ་ར་མི་ཐོབ་ལས་བགོ་བཤའ་རྐྱབ་ནིའི་སྐོར་ལས་མ་འགྲིག་མི་འདི་དཔེ་མ་སྲིད་པའི་ལཱ་ཅིག་ཨིན་མས་ཟེར་སླབ་སྦེ་དེ་ཁ་ལས་ཡར་སོ་ནུག། ཁོ་རྒྱབ་ཐལ་ཞིནམ་ལས་ཡང་ཁོང་ར་གཉིས་དོ་རུང་འཐབ་འཛིང་ཡུན་རིངམོ་སྦེ་ར་འབད་ཞིནམ་ལས་མི་ཚེ་གཅིག་ནང་ཁ་སླབ་ར་མེདཔ་ཡར་སོ་ནུག། ལའིཀ་ཅིག་ཤེར་ཅིག་ཏེ་ནཱ་སྲུང་འདི་ལུ་དགའ་བ་ཅིན་སབ་སི་ཀརའིབ་ཅིག་མཛད་དེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ།